ལགས་སོ་ལགས། ཏེ་འདི་དང་གཅིག་ཁར་ལུ་ཏེ་ང་བཅས་བདུན་ཕྲག་ཨ་རྟག་ར་ཏེ་སྐུ་མགྲོན་ཞུ་སྲོལ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རིས་ཀྱི་སྐུ་མགྲོན་དང་པ་འདི་འབད་བ་ཅིན་ལགས། ཏེ་ཁོ་ར་སྙན་ཆ་བརྩམ་ནི་ལུ་གནམ་མེད་ས་མེད་མཁས་མཆོག་ཅིག་ཨིན་ལགས། ཏེ་སྙན་ཆ་མདོ་ཆེན་སློབ་དཔོན་འཇིགས་མེད་ཟླ་བ་ལུ་ཏེ་ང་བཅས་ཀ་ལ་སྤུན་ཀ་བཟའ་ཚང་གི་ཧོངས་ལས་བྱོན་པ་ལེགས་སོ་ལགས། ད་ཏེ་ནཱ་བཟུམ་ཅིག་འབད་བ་ཅིན་ཏེ་ད་ཁྱོད་ར་གི་ཏེ་སྙན་ཆ་འདི་ནང་ལུ་ཏེ་འཛུལ་ཞུགས་ག་དེ་སྦེ་ར་སྤྲོ་བ་བྱུང་སྟེ་གིས་སྦེ་འབད་ཡི་ག། ཏེ་ཨ་ནི་ཚུ་གི་སྐོར་ལས་ཏེ་དུམ་གྲ་རེ་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། ད་དང་པ་ར་ང་བཅས་ར་འབྲུག་གི་ཀ་ལ་སྤུན་ཀ་ཐེངས་བརྒྱད་པ་ཟེར་ཞུ་མི་ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི། ཏེ་གཅིག་ཁར་ལུ་ཏེ་ད་ག་ར་ལུ་གཟིགས་པ་བདེ་ལེགས་ཟེར་ཞུ་ནི་ཨིན་ལགས། ཏེ་ད་ང་སྙན་ཆ་ནང་ལུ་སྤྲོ་བ་སྐྱེ་དགོ་མི་གི་རྒྱུ་མཚན་འདི་ལགས། ཏེ་མ་གཞི་ང་བཅས་ར་ནི་ཨིང་སྐད་ནང་ལས་འབད་བ་ཅིན་ཏེ་པའི་ནོསི་སླབ་མས་པ་ལགས། ཨ་ནི་འདི་ང་ཏེ་ཧེ་མ་སློབ་རིམ་དྲུག་པ་དེ་ཅིག་ཁར་ལྷོདཔ་ད་ར་ཏེ་ང་གིས་སྤྲོ་ཤེས་ཟེར་ཞུ་ནི་ལགས། ཨིན་རུང་ཏེ་ད་རེས་ང་བཅས་ར་གདན་ས་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་ད་ཨིང་སྐད་ནང་ལས་འབད་བ་ཅིན་སོཕཊ་ཝེར་ཟེར་སྨོ་ལགས། ཨ་ནི་གི་ཐོག་ལས་ཏེ་སྙན་ཆ་འདི་ནམ་ལས་སྦྱང་བརྩོན་འབད་ཚུགསཔ་ཅིག་ཟེར་བ་ཅིན་ཏེ་ང་སློབ་རིམ་11་སྡོདཔ་ད་ལུ་ཏེ་ད་ལྟོ་ཡང་ཁོ་ཕར་སྤ་རོ་སློབ་དཔོན་སློབ་སྦྱོང་ནང་ལུ་ཏེ་ལེག་ཅར་ར་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་སློབ་དཔོན་ཨོ་རྒྱན་རྣམ་འདྲེན་ལགས། ཧེ་མ་འབད་རུང་ང་ཕར་དཔེ་ཆ་ལྟ་བའི་སྐབས་ལུ་ཡང་སློབ་དཔོན་ན་ཧིང་གཞེས་ཧིང་ཕར་ཏེ་ད་སྤ་རོ་སློབ་སྦྱོང་ལྟེ་བ་ནང་ལུ་ཏེ་ད་སློབ་དཔོན་གྱི་སྦྱོང་བརྡར་རྐྱབ་པའི་སྐབས་ལུ་ཡང་ངེ་གི་སློབ་དཔོན་སྦེ་ཚུད་ཅི་ལགས། ཏེ་ཨ་ནཱ་ལས་ཁོ་གིས་གནམ་མེད་ས་མེད་ཀྱི་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་གནམ་མེད་ས་མེད་སྤྲོ་བ་སྐྱེས་ཏེ་སྦེ་ཏེ་ང་གིས་སློབ་རིམ་12་པ་མཇུག་བསྡུ་སྦེ་ཏེ་ནཱ་ཐིམ་ཕུག་འོང་སྦེ་ཏེ་ཐེབས་སྦེ་ར་ལྷབ་ནི་གི་དོན་ལས་ཏེ་ང་བཅས་ར་ནཱ་ཏེ་ད་ལྟོ་འབད་བ་ཅིན་ང་བཅས་ར་འབྲུག་གི་ཀ་ལ་སྤུན་ཀ་གི་ཏེ་ད་ལས་རིམ་འགོ་འདྲེན་པ་ཟེར་རུང་འདྲ་ཏེ་ང་ར་གི་ཕམ་བཟུམ་ཅིག་ཨིན་ལགས། ཏེ་ང་རྐྱངམ་ཅིག་མེན་པར་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་དབང་པོ་སྐྱོན་ཅན་མང་ཤོས་མང་ཤོས་ཅིག་ནང་ལུ་ལགས། ཏེ་ད་སར་གྱིས་གནམ་མེད་ས་མེད་རྒྱབ་སྐྱོར་གནང་མས་ཟེར་ཞུ་ནི་ལགས། ཏེ་ཁོ་གིས་སྦེ་ང་ལུ་རྒྱབ་སྐྱོར་སྦོམ་སྦེ་གནང་སྟེ་གིས་སྦེ་དེ་ལས་ང་གིས་ཨ་ནཱ་ལས་ཏེ་མངམ་མངམ་སྦེ་ཏེ་ཤེས་མི་ཚུ་ནང་ལས་ལྷབ་སྟེ་གིས་སྦེ་ཏེ་ད་ལྟོ་ཨ་ནེམ་ཅིག་ཏེ་ད་ཡོངས་གྲགས་ལུ་ཏེ་འཇིགས་མེད་ཟླ་བ་སི་ཊུ་ཌི་ཡོ་ཟེར་ཏེ་མི་འདི་ཚུ་གིས་ཏེ་ཤེས། དེ་ལས་ང་ལུ་རྒྱབ་སྐྱོར་གནང་སྟེ་གིས་སྦེ་སྙན་ཆ་བཟོ་ནི་གི་གོ་སྐབས་གནང་འབད་ཚུགས་མི་འདི་གཙོ་བོ་ར་ཏེ་དང་པ་དང་པ་ཏེ་ང་ར་གི་དྲིན་ཅན་གྱི་སློབ་དཔོན་ཏེ་ཨོ་རྒྱན་རྣམ་འདྲེན་ཏེ་འདི་ནང་ལས་གཅིག་ཏེ་ང་ནཱ་གི་སྦྱིན་བདག་སྐལ་བཟང་ཕུན་ཚོགས། དེ་ལས་གཅིག་འདི་ང་བཅས་ར་ལོ་ཇིག་སི་ཊུ་ཌི་ཡོ་ལགས། ཏེ་ཨ་ཇོ་འཇིགས་མེད་དབང་ཕྱུག་གིས་ཏེ་གནམ་མེད་ས་མེད་ཀྱི་ཏེ་ནམ་ར་འབད་རུང་ང་ར་གི་དྲི་བ་འདི་བཀོདཔ་ཅིན་ཏེ་ཁོ་གིས་སྙན་ཆ་དང་འབྲེལ་བའི་གི་ཏེ་ད་དོགས་པ་འདི་ཚུ་སེལ་ཏེ་གིས་སྦེ་ནམ་ར་འབད་རུང་ཏེ་རྒྱབ་སྐྱོར་གནང་དོ་ཟེར་ཞུ་ནི་ལགས། དེ་འབད་ནི་དེ་གིས་ཏེ་ཨ་ནི་མི་འདི་ཚུ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་སྙན་ཆ་ནང་ལུ་སྤྲོ་བ་སྦོམ་སྦེ་ར་ཏེ་སྐྱེ་ནི་འགོ་བཙུགས་ཅི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་སྙན་ཆ་མདོ་ཆེན་གྱི་ཁ་ཐུག་ལས་ཏེ་ད་ཁོང་གཉིས་ལུ་བཟུམ་ཅིག་ལུ་འབད་བ་ཅིན་ཏེ་ད་ལེགས་ཉེས་ཀྱི་ཐུགས་འཆར་ཅིག་ཏེ་ག་ཅི་ར་གསུང་ནི་ཡོད་ག་ལགས། ད་ཁོང་གཉིས་བཟུམ་སྦེ་ད་གཞན་མི་འདི་ཚུ་ལས་རིགས་བསྒྲེས་ཏེ་གིས་སྦེ་ལགས། ང་བཅས་ར་ན་གཞོན་འདི་ཚུ་གིས་ཏེ་ཨ་ནི་བཟུམ་གྱི་ཏེ་ད་ང་བཅས་ར་རིག་གསར་འདི་ཏེ་མ་པ་ལས་ར་སྤྲོ་བ་འདུག་པ་ལགས། ཨིན་རུང་ང་བཅས་ར་འབོད་སྒྲ་དང་གཞུང་སྒྲ་ནང་ལུ་ཏེ་སྤྲོ་བ་སྐྱེ་ནི་འདི་ཏེ་གནམ་མེད་ས་མེད་ཉུང་སུ་ཅིག་ཨིན་པས་ལགས། ཨིན་ཏེ་ར་འབད་དེ་འབད་བ་ཅིན་ར་ཨ་ནི་བཟུམ་གྱི་ལས་རིམ་འགོ་ནི་འཐབ་འབདཝ་ད་ལུ་ཏེ་ང་བཅས་ར་ན་གཞོན་འདི་ཚུ་ལུ་ཏེ་ད་བློ་སྤོབས་དང་དེ་ལས་ང་བཅས་ར་གི་རིག་པ་འདི་ཚུ་ཡོན་ཏན་འདི་ཚུ་ཡར་འཕེལ་ནི་གི་ཏེ་ཐབས་ཤེས་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ཞུ་ནི་བཅར་ནི་ཟེར་རུང་ཏེ་ང་བཅས་ར་ཤེས་རིག་གི་ལྟ་བ་འདི་ཤེས་རིག་དང་རིག་རྩལ་གོང་འཕེལ་ཟེར་མས་པ་ལགས། དེ་འབདཝ་ད་ལུ་ཏེ་ང་རའི་ཧོངས་ལས་ཏེ་ནཱ་ལུ་བཅའ་མར་གཏོགས་མི་ཡོད་མི་ན་གཞོན་འདི་ཚུ་ལུ་ལགས། ཏེ་ང་བཅས་ར་རིག་རྩལ་འདི་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་དཔེ་ཆ་ལྷབ་སྟེ་སྦེ་ར་ཏེ་རིག་རྩལ་གོང་འཕེལ་གཏང་དགོཔ་མིན་འདུག་ཟེར་ཞུ་ནི་ལགས། ཏེ་ད་རིས་ཨ་ནི་བཟུམ་ལས་རིམ་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་ད་དང་པ་ཏེ་ཞབས་ཁྲ་ལྷབ་ནི་གི་གོ་སྐབས་འདུག་སྨོ་ལགས། ཏེ་ལྷབ་སྟེ་གིས་སྦེ་ཤེས་ནི་གི་གོ་སྐབས་སྦོམ་འདུག། དེ་ནང་དོན་འདི་ལས་ཏེ་ང་བཅས་ར་རྫོང་ཁག་20་གི་ན་གཞོན་མ་འདྲཝ་མ་འདྲཝ་ཕྱད་འབདཝ་ད་ལུ་ཁོང་ལུ་ཡོད་པའི་གི་རིག་རྩལ་འདི་ཚུ་བརྗེ་སོར་འབད་དེ་ཤེས་ནི་གི་གོ་སྐབས་གནམ་མེད་ས་མེད་འདུག་ཟེར་ཞུ་ནི་ལགས། དེ་འབད་ནི་དེ་གིས་ཏེ་ནཱ་རྫོང་ཁག་20་ནང་ལས་ཨམ་ཅིག་གདམ་འཐུ་འབད་དེ་གིས་སྦེ་གྲུབ་སྟེ་གིས་སྦེ་ནཱ་ལུ་ལས་རིམ་བཅའ་མར་གཏོགས་ནི་གོ་སྐབས་ཐོབ་འབདཝ་ད་ལུ་ཏེ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ལགས། དེ་འབད་ནི་དེ་གིས་ད་ལས་ཕར་ར་འབད་དེ་འབད་ཞུ་རུང་ཏེ་ཁྱེད་ར་ཆ་ཁྱབ་ཀྱིས་ལེགས་ཤོམ་སྦེ་བཅའ་མར་གཏོགས་ཏེ་གིས་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཕྱག་ཕྱི་ཞབས་ཏོག་ལེགས་ཤོམ་སྦེ་ར་ཏེ་ཞུ་ཚུགས་པའི་གི་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁོ་ར་ཏེ་སྐུ་ཡོན་གནམ་མེད་ས་མེད་མཁས་དྲགས་ཡོད་པའི་ཁར་ལུ་ཏེ་གི་རིག་རྩལ་ཏེ་སྙན་ཆ་ལུ་མཁས་དྲགས་ཅིག་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལས་ཕར་འབད་དེ་འབད་བ་ཅིན་ཏེ་ཁོ་ར་གི་ཕྱག་འགན་འདི་ཏེ་སྙན་ཆ་མདོ་ཆེན་གུ་དོ་རུང་ཡང་ཏེ་སློབ་གྲྭ་ནང་གི་སློབ་དཔོན་ཅིག་ཏེ་ཐོབ་སྦེ་ཏེ་གནས་སོར་ཕར་ཀྲོང་གསར་རྫོང་ཁག་ནང་ལུ་ཕར་བྱོནམ་མས་ཟེར་ཞུ་ནི་ལགས། ཏེ་ཨ་ནི་ནང་ལུ་ཏེ་ང་བཅས་ནཱ་བཟའ་ཚང་ཡོངས་ཀྱི་ཁ་ཐུག་ལས་ཏེ་ནཱ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་དོ་ལགས།